ལགས་སོ་ལགས། སྔ་དྲོ་ཨོཾ་མ་ཎི་པདྨེ་ཧཱུྃ་རེ་ཟེར། ད་རྡོ་རྗེ་མཁའ་ནང་བཞུགས་མི་བླ་སློབ་ལྷན་རྒྱས་ཡོངས་དང་མཆེད་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་ཁམས་བཟང་པོ་ཟེར་ཞུ་དོ་ལགས། ད་འདི་དང་འབྲེལ་ཏེ་སྦེ་ད་ཁ་ཙ་གི་འཕྲོ་མཐུད་དེ་སྦེ་ཞུ་གེ། ཏེ་ད་ཁ་ཙ་བཟུམ་ཅིག་འབད་བ་ཅིན་ཡར་ལས་མར་ད་སྤྲོས་བྲལ་བདེ་ཆེན་དང་མགོན་པོ་ཚེ་དཔག་མེད་ལ་སོགས་པ་ཚུ་ཏེ་གནང་སྦེ་ཏེ་ད་མར་བསམ་པ་ལྷུན་གྲུབ་ཀྱི་བསྐྱལ་བཞག་ཡི། ད་ཨ་ནི་བསམ་པ་ལྷུན་གྲུབ་ཀྱི་ད་གནང་ཚུལ་གྱི་སྐོར་ལས་དེ་ལས་ང་གིས་ཞུ་བ་ཅིན་ད་ཨ་ནི་བསམ་པ་ལྷུན་གྲུབ་འདི་ད་ལྟོ་ཉིནམ་དང་པ་གཉིས་པ་གསུམ་སྦེ་ཏེ་མ་ཞུ་ཡི། མ་ཞུ་ལས་བརྟེན་ཏེ་སྦེ་ད་བསམ་པ་ལྷུན་གྲུབ་ག་ར་རིམ་རྐྱབ་སྦེ་གནང་བའི་སྐབས་ཀྱི་ཏེ་སྐོར་ལས་ཞུ་ནི། ད་ཨ་ནི་འདི་ང་བཅས་ར་དང་ཞག་ཡར་བླམ་སྐུ་གསུམ་ག་ཨིན་པས་ར་རིམ་པས་ལས་མར་ཏེ་བརྒྱད་ཆ་དེ་ལས་དྲུག་ཆ་བཞི་ཆ་ག་ཨིན་པས་ར་རྐྱབ་ནི་ཨིན་ཟེར་ཞུ་དོ་ལགས། ད་ཨ་ནི་བསམ་པ་ལྷུན་གྲུབ་འདི་དང་ཞག་ཡར་བླམ་སྐུ་གསུམ་ག་ཨིན་པས་ར་མ་འདྲཝ་ག་ནི་ཡང་མེད། ཏེ་ད་གདངས་དང་རིམ་དང་ཏེ་ད་ནཱ་སྒྲ་སྒྲོག་དཀྲོག་ཐངས་དུང་ཕུ་མཚམས་ཨ་ནི་འདི་དེ་ཚུ་ཡང་ང་བཅས་ར་བླམ་སྐུ་གསུམ་གྱི་གོང་ལུ་ཞུ་དོ་བཟུམ་སྦེ་ར་ཏེ་ཨ་ནི་ཅོག་ར་ཅིག་མ་འདྲཝ་ག་ནི་ཡང་མེད། ཏེ་ད་ཡར་གྱི་སྐབས་སྦེ་ར་ཏེ་ཨ་ནི་འདི་ཐོན་མི་ཨིན། ད་མ་འདྲཝ་འདི་ཏེ་མར་ལས་བསམ་པ་ལྷུན་གྲུབ་རྫོགས་བཛྲ་གུ་རུ་ལན་ཏེ་ད་བདུན་ལྔ་གསུམ་གང་རུང་གནང་ཞིནམ་ལས་ཏེ་ཨ་ནཱ་ལས་ཏེ་བཀྲ་ཤིས་ཡར་འཛེགས་ཟེར་མི་ཅིག་གནང་ནི་ཅིག་དང་ཏེ་བསྟུན་འགྱུར་རྐྱབ་ནི་ཅིག་ཡོད། ཏེ་ཡང་ད་ལས་འགྲོ་དྲུག་སྡུག་བསྔལ་ཉིད་ནང་དྭངས་བཟུང་ནི་ཅིག་ཡོད། ཏེ་ཨ་ནི་རྐྱངམ་ཅིག་མ་གཏོགས་ཅིག་པོ་གཞན་ག་ར་ཅོག་ར་གཅིག་ཟེར་ཞུ་དོ། ཨིན་རུང་ང་གིས་ཡར་ལས་འགོ་ལས་གདངས་རེ་གཅིག་དང་མར་ལས་གདངས་རེ་བཟོ་ནི། དེ་ལས་མར་ལས་བཀྲ་ཤིས་ཡར་འཛེགས་ཀྱི་རིམ་ཅིག་རྐྱབ་ཕུལ་གེ་ཟེར་ཞུ་དོ་ལགས། ལགས་སོ་ལགས། ད་བསམ་པ་ལྷུན་གྲུབ་འདི་བླམ་སྐུ་གསུམ་ག་ཨིན་པས་གནང་ཞིནམ་ལས་རིམ་བརྒྱད་ཆ་གཉིས་ཆ་དྲུག་ཆ་བཞི་ཆ་གཉིས་ཆ་སྦེ་རྐྱབ་སྦེ་ཏེ་རིམ་ལྷག་ཚར་བ་ཅིན་ཏེ་ཚིག་འདི་འགོ་བཙུགས་ཐངས་འདི་ཡར་བླམ་སྐུ་གསུམ་ག་ཨིན་པས་ཨིན་ཟེར་ཞུ་དོ་ལགས། ཨེ་མ་ཧོ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནས། སྣང་བ་མཐའ་ཡས་ཐུགས་རྗེ་བྱིན་རླབས་ཡོད། སྤྲུལ་སྐུ་པདྨ་འབྱུང་གནས་བྱིན་བརླབས་ཏེ། འཛམ་གླིང་མི་གི་སེམས་ཅན་དོན་ལ་བྱོན། འགྲོ་འདི་རྒྱུན་ཆད་མེད་པའི་ཐུགས་རྗེ་ཅན། ཡ་ཝ་ཨོ་རྒྱན་པདྨ་འབྱུང་གནས་ལ་གསོལ་བ་འདེབས། ཡ་ཝ་བསམ་པ་ལྷུན་གྱིས་གྲུབ་པ་ཅན་རྒྱལ་ལོ། ཡ་ཝ་རྒྱལ་པོ་ཁྲི་སྲོང་ལྡེ་བཙན་མན་ཆད་ནས། ད་ཨ་ནི་སྦེ་གདངས་རེ་ད་རུང་འོག་ལས་མར་ཡང་གདངས་རེ་གཉིས་ཏེ་འདི་ལས་བར་ཐག་འདི་གདངས་རེ་གཉིས་ལས་བར་ཐག་བཏངམ་ཨིན་ཟེར་ཞུ་དོ་ལགས། ཏེ་གདངས་རེ་གཉིས་ལས་བར་ཐག་བཏང་ཞིནམ་ལས་ད་ཨ་ནི་མཇུག་འོག་ལས་མར་གྱི་འདི་གདངས་བཞག་ང་བཅས་ཡར་བླམ་སྐུ་གསུམ་ནང་ཆོས་སྐུ་ཀུན་ཏུ་བཟང་པོ་བཟུམ་སྦེ་ཏེ་གནངམ་ཨིན་ཟེར། ད་ཨ་ནི་བླམ་སྐུ་གསུམ་གྱི་སྐབས་ལུ་ཆོས་སྐུ་ཀུན་ཏུ་བཟང་པོ་ལས་གནང་དོ་བཟུམ་སྦེ་ད་ཨ་ནི་དེ་ལས་དུང་ཡང་ཕུ་ནི་མེད། དེ་ལས་སྒྲ་སྒྲོག་འདི་ཚིག་འགོ་བཙུགས་ད་དཀྲོག་ནི་མེད། མར་ལས་ཚངས་ཐུག་ད་ར་དཀྲོག་སྦེ། ད་ཨ་ནི་ཚངས་ཐུག་ནི་འདི་ཡང་ཨོ་རྒྱན་པདྨ་འབྱུང་གནས་ལ་གསོལ་བ་འདེབས། བསམ་པ་ལྷུན་གྱིས་གྲུབ་པར་བྱིན་གྱིས་རློབས་ཟེར། ཨ་ནི་གཅིག་བཞག། དེ་ལས་གཅིག་ནང་རིམ་གནང་གཅིག་བཞག། གཅིག་རིམ་གནང་གཅིག་བཞག། གཅིག་རིམ་གནང་སྦེ་ད་མར་བསམ་པ་ལྷུན་གྲུབ་ཀྱི་ཚིག་གི་མཇུག་འདི་ད་འགྲོ་དྲུག་སྡུག་བསྔལ་ཆེན་པོའི་བསྙེན་པ་དང་ཟེར་མི་འདི་ཨ་ནི་གུ་ཏེ་ད་གདངས་རེ་བཟོ་དགོ་ཟེར། ད་ཨ་ནི་གདངས་རེ་བཟོ་ནི་འདི་ཡང་ང་བཅས་གདངས་བཞག་ཡར་གྱི་སྐྱེ་བ་ཀུན་ཏུ་ཡང་དག་བླ་མ་ཟེར་མི་འདི་དང་ཏེ་ཁོང་གི་ཅོག་ར་གཅིག་ཟེར་ཞུ་དོ་ལགས། ད་ཨ་ནི་ཡར་གྱི་ག་ཨིན་པ་ར་སྐབས་འདི་ར་ཏེ་འདི་ནང་ཡང་ཐོན་ནི་ཨིན། ཏེ་མ་འདྲཝ་ག་ནི་ཡང་མེད། ད་ཨ་ནི་སྐྱེ་བ་ཀུན་ཏུ་ཡར་གྱི་ཐོན་དོ་བཟུམ་སྦེ་ཏེ་འགྲོ་དྲུག་སྡུག་བསྔལ་འདི་ཡང་ཚངས་འགོ་ལས་ཚངས་ཐུག་བཞག་སྦེ་ཏེ་ཨ་ནི་སྦེ་གནང་ནི་ཨིན་ཟེར་ཞུ་དོ་ལགས། ད་འདི་གི་མཇུག་ལས་ཏེ་བཀྲ་ཤིས་ཡར་འཛེགས་ཏེ་གནང་ནི་ཨིན་ཟེར། ད་ཨ་ནི་བཀྲ་ཤིས་ཡར་འཛེགས་ཀྱི་རིམ་འདི་སྐོར་ལས་མདོར་བསྡུས་ཅིག་ཞུ་བ་ཅིན། ད་ཨ་ནི་བཀྲ་ཤིས་ཡར་འཛེགས་འདི་ད་ཨ་ནི་བརྒྱད། ད་ང་བཅས་སྤྱིར་བཏང་གི་ཏེ་མར་ལས་བརྒྱད་ཆ་ལས་སྦེ་ཡར་བཞི་ཆ་རྐྱབ་དྲུག་ཆ་རྐྱབ་བཞི་ཆ་རྐྱབ་གཉིས་ཆ་རྐྱབ་སྦེ་སྦེ་ འབདཝ་ཨིན། ཏེ་ད་ལྟོ་གི་འདི་བཛྲ་གུ་རུ་ལན་ལྔ་ཏེ་ལན་བདུན་གང་རུང་ཅིག་གནང་ཞིནམ་ལས་ཏེ་ཁ་སྦྱོར་རྐྱབ། ཁ་སྦྱོར་ལས་སྦེ་ཏེ་ཡར་ད་ང་བཅས་ཨ་རྟག་སྦེ་ད་གྱངས་ཁ་བརྒྱད་ཚུན་ཚོད་འགྱོ་ཡི། ད་ལྟོ་བཀྲ་ཤིས་ཡར་འཛེགས་ཀྱི་རིམ་འདི་བརྒྱད་ཚུན་ཚོད་མས། དང་པ་གཉིས་རྐྱབ། གཉིས་ཆ་རྐྱབ། དེ་ལས་བཞི་ཆ་རྐྱབ། ཏེ་དྲུག་ཆ་རྐྱབ། བརྒྱད་ཡར་རྐྱངམ་བཞག་སྦེ་ཏེ་ཤུལ་མ་གི་བརྒྱད་འདི་ཏེ་བཀྲ་ཤིས་ཡར་འཛེགས་འདི་ཨ་ནཱ་གནངམ་ཨིན་ཟེར་ཞུ་དོ་ལགས། ཏེ་ད་བཀྲ་ཤིས་ཡར་འཛེགས་ཟེར་ནི་རིམ་མར་ལས་ཡར་ད་སྦེ་ཡར་ད་འཛེགས་མི་འདི་ལུ་བཀྲ་ཤིས་ཡར་འཛེགས་ཟེར་ཨ་ནི་སྦེ་སླབ་ཨིན་པས། ཏེ་རིམ་ཨ་རྟག་གི་ང་བཅས་ཡར་གྱི་བཟུམ་སྦེ་མར་ལས་སྦེ་མར་ད་ཡར་གྱི་རིམ་དེ་ལས་བརྒྱད་ལས་སྦེ་མར་གཉིས་གུ་ཕབ་མེན་པར་ད་ལྟོ་གཉིས་ལས་སྦེ་ཡར་ད་བརྒྱད་གུ་སེང་འགྱོ་མི་འདི་ཨིན་ལགས། འགྲོ་དྲུག་སྡུག་བསྔལ་ཆེན་པོའི་ཟེར་ཨ་ནི་གུ་ཚང་ཐུབ་ནི་ལགས་ནི། འགྲོ་དྲུག་སྡུག་བསྔལ་ཆེན་པོས་ཉེན་པ་དང་། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས། ཡ་ཝ་ཨོ་རྒྱན་པདྨ་འབྱུང་གནས་ལ་གསོལ་བ་འདེབས། ཡ་ཝ་བསམ་པ་ལྷུན་གྱིས་གྲུབ་པར་བྱིན་གྱིས་རློབས། ཡ་ཝ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་བ་སིདྡྷི་ཧཱུྃ། ཡ་ཝ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་བ་སིདྡྷི་ཧཱུྃ། ཡ་ཝ། ཡང་ཁ་སྦྱོར་ལེན། གཅིག་ས་གཅིག་གཉིས། གཅིག་ས་གཅིག་གཉིས། ད་ནི་ཆ་མེད་རྐྱབ་ཅི་རང་གིས། གཅིག་ས་གཅིག་གཉིས་ས་གཉིས། གསུམ་ས་གསུམ་བཞི། གཅིག་ས་གཅིག་ད་གཉིས་ས་གཉིས། ཡར་སྦེ་བཞག་གེ། གསུམ་ས་གསུམ། བཞི་ས་བཞི། ལྔ་ས་ལྔ། དྲུག། ཨ་ནི་ཡར་སྦེ་བཞག་གེ། ཆ་མེད་རྐྱབ་དགོ་ནི། གཅིག་ས་གཅིག། གཉིས་ས་གཉིས། གསུམ་ས་གསུམ། ཨ་ནི་ཡར་འཛེགས་ནི་ལགས། བཞི་ས་བཞི། ལྔ་ས་ལྔ། དྲུག་ས་དྲུག། བདུན་ས་བདུན། ཨ་ནི་ཡར་རྐྱངམ་ཅིག་ར་ཨིན། བརྒྱད། ཨ་ནི་བརྒྱད་འདི་ཆ་ཁྱབ་མི་འོང་ལགས། ཏེ་ཁ་སྦྱོར་རྐྱབ། དྲུག་དྲུག་བདུན་ས་བདུན་བརྒྱད། ཨ་ནི་འདི་དུས་ཅམ་ནས། ཅིག་སྦེ་མཇུག་བསྡུ་མི་ཞུ་དོ་ལགས། དེ་རུ་མར་བཞག་རྔ་ཡང་མར་བརྡབ། ཏེ་ཨ་ནཱ་ལས་ཏེ་བཛྲ་གུ་རུ་ཏེ་ད་བསགས་སྦེ་བཛྲ་གུ་རུ་རང་ཅག་ཅིག་བསགས་སྦེ་ཏེ་ད་སེམས་དོན་ལེའུ་བདུན་མའི་གི་ལས་རིམ་པ་འདི་ཏེ་ད་ལྟོ་སྐབས་སུ་བབ་པའམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་དོ། ད་ཨ་ནི་ད་ལྟོ་ང་གིས་ཡར་ལས་མར་བཀྲ་ཤིས་ཡར་འཛེགས་ཀྱི་རིམ་རྐྱབ་ད་ལུ་དེ་ལས་ནཱ་ད་རིམ་གྱངས་ཁ་མང་ར་མང་། དེ་ནང་ལས་ད་ང་གིས་དངོས་སུ་སྦེ་དེ་སྦེ་ག་ལུ་ཞལ་དངོས་སུ་མཇལ་ཏེ་སྦེ་སྟོན་ས་མེདཔ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ད་རེས་ནངས་པ་དེང་སང་གི་ཏེ་ད་འཕྲུལ་ཆས་ཀྱི་ཐོག་ལུ་ཝི་ཅར་གྱི་ཐོག་ལུ་སྦེ་དེ་སྦེ་ཞུ་ད་ག་དེ་སྦེ་ཏེ་མཁྱེན་དོ་ག་མ་ཤེས། ཨིན་རུང་དེ་གི་གྱངས་ཁ་བཟུམ་ཅིག་སྦེ་ཞུ་བ་ཅིན་ད་ཅི་གོང་ལས་ཡང་ཞུ་ཡི། ཨིན་རུང་ལ་ལུ་ཅིག་དེ་ནང་མ་པ་ལས་ད་ཧེ་མ་ལས་མཁྱེན་མི་ཚུ་གིས་དེ་མཁྱེན་ཏེ་འོང་། ད་ནཱ་མ་པ་ལས་ར་དེ་བཟུམ་གྱི་ཨ་ནི་བཟུམ་ཏེ་དང་ཞག་ཞུ་དོ་བཟུམ་སྦེ་སློབ་སྦྱོང་མ་མཛད་དེ་གོ་ར་མ་གོ་མི་ཚུ་གིས་དེ་ད་རིམ་གསརཔ་ཅིག་སྦེ་ཏེ་གོ་ཨ་ནི་བཟུམ་སྦེ་སྣང་བ་ཨ་ནི་སྦེ་གོ་སྟེ་འོང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཀྲ་ཤིས་ཡར་འཛེགས་ཀྱི་རིམ་འདི་ཏེ་ད་མར་ལས་ཏེ་བཛྲ་གུ་རུ་ལན་བདུན་ལྔ་གང་རུང་ཅིག་གནང་ཞིནམ་ལས་ད་ཨ་ནཱ་ལུ་ཁ་སྦྱོར་རྐྱབ། ཁ་སྦྱོར་ཟེར་མི་འདི་དང་ཞག་ཡར་བླམ་སྐུ་གསུམ་གྱི་གོང་ལུ་ཞུ་དོ་བཟུམ་སྦེ་ཁ་སྦྱོར་ལན་གསུམ་བར་ན་ཚུ་གཅིག་ཚུ་གཅིག་གནང་ཞིནམ་ལས་ཨ་ནི་ཁ་སྦྱོར་འདི་ལན་གསུམ་གནང་ཞིནམ་ལས་ད་སྤྱིར་བཏང་གི་ད་ཨ་ནི་འདི་རིམ་དེ་ལས་དང་པ་བརྒྱད་ཆ་རྐྱབ། དེ་ལས་དྲུག་ཆ་རྐྱབ། བཞི་ཆ་རྐྱབ། གཉིས་ཆ་རྐྱབ་སྦེ་དེ་སྦེ་གནངམ་ཨིན། དམིགས་བསལ་གྱིས་ད་ལྟོ་ཨ་ནཱ་གི་འདི་བཀྲ་ཤིས་ཡར་འཛེགས་འདི་ཏེ་ད་མར་ལས་སྦེ་ཡར་གྱི་གྱངས་ཁ་ཡར་མཐོ་བ་གྱངས་ཁ་བརྒྱད་ལས་སྦེ་མར་ཕབ་ནི་མེན་པར་ད་ལྟོ་གི་གྱངས་ཁ་འདི་ད་མར་གཉིས་ལས་སྦེ་ཡར་འཛེགས་ནི་འདི་གིས་དང་པ་གཉིས་ཆ་རྐྱབ། དེ་ལས་བཞི་ཆ་རྐྱབ། དེ་ལས་དྲུག་ཆ་རྐྱབ། ད་ཨ་ནི་བརྒྱད་ཆ་སྦེ་རྐྱབ་ནི་མེན་པར་བརྒྱད་འདི་ཁོ་ར་ཡར་སྦེ་བཞག་སྦེ་ལོག་ཤུལ་མ་གཅིག་ས་གཅིག་གཉིས་གཉིས་ཟེར་མི་འདི་ཨ་ནི་བརྒྱད་ཆ་ཨིན་མི་གི་ཏེ་ཁུངས་ཨིན། ཏེ་ཨ་ནི་བཀྲ་ཤིས་ཡར་འཛེགས་འདི་ཨ་ནི་སྦེ་གནང་ཞིནམ་ལས་སྟོན་མཇུག་གནང་། སྟོན་མཇུག་རྐྱབ་ཞིནམ་ལས་དེ་ལས་སྦེ་ཏེ་མར་ཕབ་སྦེ་ཞག་རེ་རྐྱབ་སྦེ་ཏེ་དེ་ལས་མར་མཇུག་བསྡུཝ་ཨིན་ཟེར་ཞུ་དོ་ལགས། ལགས་སོ་ལགས། ད་ད་རེས་བཟུམ་ཅིག་འབད་བ་ཅིན་གསོལ་འདེབས་ལེའུ་བདུན་མའི་གི་ཏེ་རིམ་དང་གདངས་དབྱངས་ཀྱི་སྐོར་ལས་ཏེ་ད་རེས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ད་གསོལ་འདེབས་ལེའུ་བདུན་མ་འདི་ཉིནམ་གསུམ་སྦེ་ཆོས་བཏང་ནི་འདི་དང་ཞག་ལས་ང་གིས་མར་ལས་ག་ར་མཇུག་བསྡུ་ཞིནམ་ལས་ཁ་གསལ་སྦེ་ཕུལ་ནི་སྦེ་ཞུ་བཞག་བཞགཔ་ཨིན། ད་ཨ་ནི་འདི་ད་ནཱ་ལས་མར་རིམ་པ་བཞིན་དུ་སྦེ་ཏེ་ང་གིས་ཞུ་གེ་ཟེར། ད་ཨ་ནི་ཉིནམ་ད་དང་པའི་སྐབས་སུ་ལུ་འབད་བ་ཅིན་ང་བཅས་ར་བླམ་སྐུ་གསུམ་འདི་ཡང་ཏེ་ཡར་ལས་མར་བརྒྱད་ཆ་རྐྱབ། དྲུག་ཆ་རྐྱབ། བཞི་ཆ་རྐྱབ། གཉིས་ཆ་རྐྱབ། ཏེ་ཨ་ནི་འདི་ཏེ་གདངས་དབྱངས་ཏེ་བརྒྱད་སྦེ་ཐོན་སྦེ་ཏེ་ཨ་ནི་སྦེ་གནངམ་ཨིན། ཏེ་ད་བླམ་སྐུ་གསུམ་འདི་ཉིནམ་དང་པའི་སྐབས་སུ་ལུ་བརྒྱདཔ་མས་ཟེར་ཞུ་དོ་ལགས། ད་ཨ་ནི་བླམ་སྐུ་གསུམ་འདི་ཉིནམ་དང་པའི་སྐབས་སུ་ལུ་ཏེ་ད་བརྒྱད་ཞིནམ་ལས་དེ་ལས་ད་མར་ལས་ཨ་ནི་བླམ་སྐུ་གསུམ་གནང་མི་སྐབས་སུ་ལས་དེ་ཚེ་ཞུ་དོ་བཟུམ་སྦེ་དཔེར་ན་ལུ་ཏེ་ཡར་ལས་མར་ཆོས་སྐུ་ཀུན་ཏུ་བཟང་ལ་སོགས་པ་དེ་ཚུ་ཡང་བར་ན་གུ་བར་རི་ཚུ་ཡང་ག་ར་རིམ་བཞིན་རིམ་པ་བཞིན་དུ་སྦེ་གནང་། དེ་ལས་མར་བླ་མ་གི་བརྒྱུད་པའི་གི་བླམ་དེ་ཚུ་ཡང་རིམ་བཞིན་གནང་། བདག་ཉིད་སྐྱབས་བཞི་སྤང་ནི་གནང་། སྐྱེ་བ་ཀུན་ཏུ་ལུ་ཏེ་ཨ་ནི་འདི་ཏེ་ཚང་ཐུག། བདག་ཉིད་སྐྱབས་བཞི་སྤང་ནི་ལས་རིམ་བཞིན་གནང་སྦེ་རྐྱབ་མི་འདི་ལུ་ད་ཨ་ནི་བླམ་སྐུ་གསུམ་བརྒྱད་སྦེ་གནང་མི་གི་གནངམ་ཨིན་མི་གི་རྟགས་སྟོནམ་ཨིན་ཟེར། ཏེ་ཨ་ནི་ལས་བཛྲ་གུ་རུ་འདི་ཡང་ཏེ་ལན་བདུན་དང་ལྔ་གང་རུང་ཅིག་གནང་ཞིནམ་ལས་ཏེ་ཞག་རེ་འདི་ཨ་ནི་ཚང་རྐྱབ་སྦེ་ཏེ་གནངམ་ཨིན་ཟེར་ལགས། ད་ཨ་ནི་སངས་རྒྱས་བསྟན་པ་རྨད་བྱུང་འདི་ཡང་ཏེ་ད་ཉིནམ་དང་པའི་སྐབས་སུ་ལུ་པ་ཏ་ཐིམ་བཏངམ་ཨིན། དེ་ལས་ཏེ་སྤྱན་འདྲེན་འདི་ཡང་ཏེ་ཉིནམ་དང་པའི་སྐབས་སུ་ལུ་རྒྱས་ཤིང་རྒྱས་སྦེ་ར་ཏེ་ད་དང་ཞག་གནང་དོ་ཨ་ནཱ་ང་གིས་ནཱ་ལས་ཕུལ་དོ་བཟུམ་སྦེ་ར་ཏེ་ཨ་ནི་སྦེ་གནངམ་ཨིན་ཟེར་ཏེ་ཞུ་དོ་ལགས། ཏེ་ད་མར་ལས་སྤྲོས་བྲལ་བདེ་གཤེགས་ཨ་ནི་འདི་བསྡུ་རིམ་སྦེ་ཨིན། ཏེ་མགོན་པོ་ཚེ་དཔག་མེད་འདི་པ་ཏ། དེ་ལས་བསམ་པ་ལྷུན་གྲུབ་འདི་བསྡུ་རིམ་སྦེ་གནང་སྦེ་ཏེ་ཉིནམ་དང་པའི་སྐབས་ལུ་འབད་བ་ཅིན་ ཏེ་ད་ཨ་ནི་ཅིག་གིས་རྫོགསཔ་ཨིན་ཟེར་ཞུ་དོ་ལགས། ད་ཉིནམ་གཉིས་པའི་སྐབས་སུ་ལུ་འབད་བ་ཅིན་ཏེ་བླམ་སྐུ་གསུམ་འདི་ཡང་ཏེ་ད་རིམ་མར་ཕབ་ཞིནམ་ལས་ཏེ་ཕྱག་དཔེ་རྐྱབ་ནི་མེད། ཏེ་ཡ་སྦེ་བཞག་སྦེ་དེ་ཚུ་བརྒྱད་ཡ་དྲུག་ཡ་བཞི་ཡ་གཉིས་ཡ་སྦེ་རྐྱབ་ཞིནམ་ལས་ཏེ་ད་མར་ལས་ཆོས་སྐུ་ཀུན་ཏུ་བཟང་པོ་ཏེ་ལ་སོགས་པ་འདི་ཚུ་ནང་ལས་ཏེ་བར་ན་གུ་རིམ་མར་ནང་འབག་ཞིནམ་ད་ཏེ་ཆོས་སྐུ་ཀུན་ཏུ་བཟང་པོ་ལས་འགོ་བཙུགས་མི་འདི་གིས་ཏེ་མར་ཕྲང་ཕྲང་ས་ར་ཆོས་སྐུ་ཀུན་ཏུ་བཟང་པོ་གི་ཚིག་གི་མཇུག་འདི་ཕྲང་ཕྲང་ས་མར་ལས་བསྡུ་གནང་ཞིནམ་ལས་མཆོག་དང་ཐུན་མོང་དངོས་གྲུབ་སྩལ་དུ་གསོལ་ཟེར་རིམ་ཚར་གཅིག་གནང་། ཨ་ནི་གུ་གནང་། ད་རུང་མར་ལས་བླ་བརྒྱུད་འདི་རང་གིས་བལྟ་ཞིནམ་ལས་ཏེ་དཔལ་ལྡན་འཇིག་རྟེན་དབང་ཕྱུག་དང་མ་འཇིག་རྟེན་དབང་ཕྱུག་འདི་ཡང་ཁམས་གསུམ་སེམས་ཅན་འདི་གུ་གནང་། ཏེ་ད་བླ་བརྒྱུད་ག་ཅི་བཙུགས་ཏེ་འབད་རུང་མཇུག་བསྡུ་ད་གནང་། ཏེ་ད་ནི་སྐྱབས་བཞི་སྤང་ནི་གི་འོག་ལས་ཏེ་རིམ་གནང་ནི་མེད། ཕྲང་ཕྲང་སྐྱེ་བ་ཀུན་ཏུ་གུ་ཚང་ཐུག་བཞག་སྦེ་ད་ཉིནམ་གཉིས་པའི་སྐབས་སུ་འབད་བ་ཅིན་བླམ་སྐུ་གསུམ་འདི་ཏེ་ཨ་ནི་སྦེ་གནང་མི་ཨིན་ཟེར། དེ་བཟུམ་སྦེ་སངས་རྒྱས་བསྟན་པ་འདི་བཟུམ་ཅིག་འབད་བ་ཅིན་ཏེ་པ་དང་ཐིག་ནི་མེད། ཅིག་བསྡུ་རིམ་སྦེ་ཏེ་གནང་མི་ཨིན་ཟེར་ཞུ། ད་ཨ་ནི་ཏེ་ཉིནམ་གཉིས་པའི་སྐབས་སུ་ལུ་སྤྱན་འདྲེན་འདི་ཡང་ཏེ་ད་ཉིནམ་དང་པ་ཁོ་ར་དང་ཏེ་རིམ་གནང་ཐངས་ལས་འདྲ་སུ་ཅིག་རུང་ཏེ་ད་ནི་ང་བཅས་ར་ཚུར་མདོར་བསྡུས་སྦེ་གནང་ནི་ཅིག་ཡོད། སྤྱན་འདྲེན་བསྡུས་སྦེ་གནང་ནི་ཅིག་ཏེ་ཡར་ལས་མར་གདངས་འདི་ཚུ་ཡང་བརྡབ་ནི་མེད། དེ་ལས་ཨ་ནི་ང་བཅས་སྤྱན་འདྲེན་གྱི་ཁ་སྦྱོར་ཟེར་སྤྱན་འདྲེན་རྒྱས་པའི་སྐབས་སུ་ལུ་ཁ་སྦྱོར་ཚར་གཉིས་རྐྱབ་ནི་ཡོད། ཏེ་ཨ་ནི་རྐྱབ་མ་དགོ། ཏེ་རེ་རེ་སྦེ་བཞག་སྦེ་ཏེ་ཕབ་སྦེ་ཕབ་པའི་སྐབས་སུ་ལས་ཁ་གཉིས་བརྩམ་ནི་ཅིག་དང་ཁ་གཅིག་བརྩམ་ནི་སྦེ་ཅིག་ཡོད། ཏེ་ཨ་ནི་ཁ་གཉིས་སྦེ་བརྩམ་ནི་མེད། ཁ་གཅིག་སྦེ་བཞག་སྦེ་ཏེ་མར་ལས་འབུ་ཞིནམ་ལས་སྦེ་ཏེ་ད་རིམ་འདི་རིམ་རྒྱས་པ་ར་གནང་དགོ། ཏེ་ཨིན་རུང་ར་གདངས་འདི་ཚུར་བསྡུས་སྦེ་གནང་དགོ་ཟེར་ཏེ་ཨ་ནི་སྦེ་ཞུ་ནི་ཨིན་ལགས། ཏེ་ཨ་ནི་ཉིནམ་དང་པའི་སྐབས་སུ་ལུ་རྡོ་རྗེ་ཕག་མོ་ནས་མར་ད་ང་བཅས་འཛབ་དང་འཐེན་སྦེ་ར་གནང་ཡི། ད་ཨ་ནི་སྐབས་སུ་ལུ་འབད་བ་ཅིན་ཏེ་རྡོ་རྗེ་ཕག་མོ་འདི་ཡང་ཏེ་བསྡུ་རིམ་སྦེ་རྡོ་རྗེ་ཕག་མོ་བྱིན་གྱིས་བརླབས་པའི་གནས་ཟེར་ཨ་ནི་སྦེ་གནང་མི་ཨིན། ཏེ་གཞན་ཆེན་མོ་གུ་ཁ་ཚང་ཁ་དར་ཅིག་འཐུ། དེ་ལས་ཏེ་ཨ་ནི་གནང་མི་ཨིན་ཟེར་ཞུ་དོ་ལགས། ད་ཨ་ནི་དེ་ཚེ་ང་གིས་ཡར་ལུ་ཨ་ནི་ཞལ་ཤེས་པདྨ་གི་འོག་ལས་ཨོཾ་ཧཱུྃ་ཏྲཱཾ་ཧྲཱིཿ་ཨ་བཛྲ་གུ་རུ་པདྨ་ཐོད་ཕྲེང་རྩལ་ཟེར་མི་ཅིག་ང་གིས་སྐད་བརྩིས་ཞིནམ་ལས་ཏེ་ལན་གསུམ་གནང་དགོ་མི་ཅིག་ཞུ་ཡི། ཨ་ནི་འདི་ཏེ་ད་ཉིནམ་དང་པའི་སྐབས་སུ་མེན། ཨ་ནི་ཉིནམ་གཉིས་པའི་སྐབས་སུ་ལུ་ཏེ་ཨ་ནི་ཐོན་མི་ཨིན། ཨ་ནི་ཉིནམ་གཉིས་པའི་སྐབས་སུ་ལུ་ཏེ་ཐོན་གནང་དགོ་ཟེར་ཞུ་དོ་ལགས། དེ་ལས་ད་སྤྲོས་བྲལ་བདེ་ཆེན་འདི་ཏེ་ཉིནམ་དང་པའི་སྐབས་སུ་ལུ་མ་གནང་། ད་ཨ་ནི་སྤྲོས་བྲལ་བདེ་ཆེན་འདི་ཏེ་ཉིནམ་གཉིས་པའི་སྐབས་སུ་ལུ་རྒྱས་ཤིང་རྒྱས་སྦེ་ར་ཏེ་བཞི་ཆ་རྐྱབ་གཉིས་ཆ་རྐྱབ་སྦེ་དེ་ཚུ་ཡར་ལས་གོང་ལས་ཕུལ་དོ་བཟུམ་སྦེ་ར་ཏེ་ཉིནམ་གཉིས་པའི་སྐབས་སུ་ལུ་ཏེ་ད་ཨ་ནི་སྦེ་གནང་མི་ཨིན། ཏེ་ད་ཅི་གོང་ལུ་ཞུ་ནི་ཅིག་ཟེར་དུ་ཏེ་ད་ཉིནམ་གཉིས་པའི་སྐབས་སུ་ལུ་ཡར་བླམ་སྐུ་གསུམ་དང་ཏེ་དེ་བཟུམ་སྦེ་མར་ཞལ་ཤེས་པདྨ་གི་མཇུག་ལས་མར་རིམ་མར་ཞག་རེ་རྐྱབ་ད་ལུ་རིམ་ཞག་རེ་འདི་ཚངམ་སྦེ་རྐྱབ་མེན་པར་ཏེ་ཨ་ནི་རིམ་སྤང་ལེབ་སྦེ་རྐྱབ་གནང་དགོ། ག་ཅི་སྨོ་ཟེར་བ་ཅིན་ཏེ་ཡར་ལས་མགུ་ལས་ཏེ་ཨ་ཙི་བསྡུས་ཙམ་ཨིན་པའི་གི་རྟགས་ལུ་བརྟེན་ཏེ་སྦེ་ཏེ་རིམ་འདི་སྤང་ལེབ་སྦེ་ཏེ་ཞག་རེ་གནངམ་ཨིན། ཏེ་ད་སྤྲོས་བྲལ་བདེ་ཆེན་བཟུམ་ཅིག་འབད་བ་ཅིན་ཞག་རེ་ཚངམ་སྦེ་ར་རྐྱབ་དགོ། ད་ཨ་ནི་ཉིནམ་གཉིས་པའི་སྐབས་སུ་ལུ་ཏེ་ལྷོ་ནུབ་རྔ་ཡབ་སོགས་ཏེ་ཨ་ནི་འདི་ལྷོ་ནུབ་རྔ་ཡབ་འདི་ཏེ་ད་ཉིནམ་དང་པའི་སྐབས་སུ་ལས་ཚིག་བསྡུ་རིམ་སྦེ་སླབ་ཡར་སོ་ཡི། ཏེ་ཉིནམ་གཉིས་པའི་སྐབས་སུ་ལུ་ཏེ་ད་ཨ་ནི་གདངས་འདི་པ་དང་སྦེ་འཐེན་སྦེ་ཏེ་གནང་དགོ་ཟེར་ཞུ་དོ་ལགས། ད་དེ་བཟུམ་སྦེ་ཏེ་ད་མར་མགོན་པོ་ཚེ་དཔག་མེད་འདི་ཏེ་ཁ་ཙ་ང་གིས་ཡར་ལས་ཁག་གསུམ་སྦེ་དབྱེ་སྦེ་ཞུ་ཡི། ཏེ་སྤྲོས་བྲལ་བདེ་ཆེན་སྐབས་ཐོན་མི་ཅིག་དང་པ་དང་སྦེ་འཐེན་མི་ཅིག་ཏེ་ཨ་ནི་ང་བཅས་རིམ་འཛབ་རེ་གནང་སྦེ་འཛབ་དང་སྦེ་འཐེན་མི་ཅིག་ཡོད་ཟེར་ཞུ་ཡི། ད་ཨ་ནི་ཏེ་ད་ཉིནམ་གཉིས་པའི་སྐབས་སུ་ལུ་འབད་བ་ཅིན་ཏེ་ཨ་ནི་འདི་ཏེ་ད་འཛབ་རེ་གནང་སྦེ་འཛབ་དང་སྦེ་འཐེན་མི་འདི་ཉིནམ་གཉིས་པའི་སྐབས་སུ་ལུ་བཏངམ་ཨིན་ཟེར་ཞུ་དོ་ལགས། ད་ཨ་ནི་ལས་བསམ་པ་ལྷུན་གྲུབ་བཟུམ་ཅིག་འབད་བ་ཅིན་ཏེ་ཨ་ནི་བསམ་པ་ལྷུན་གྲུབ་འདི་ཏེ་ཚིག་བསྡུ་རིམ་སྦེ་གནངམ་ཨིན་ཟེར། ད་ཨ་ནི་ད་ཅི་ཉིནམ་གཉིས་པའི་སྐབས་སུ་ལུ་རིམ་འཛབ་རེ་སྦེ་གནང་སྟེ་འབད་བ་ཅིན་ཏེ་མར་ལས་ཞག་རེ་གནངམ་ད་ཡང་ཏེ་ནུབ་ཕྱོགས་མགོན་པོ་ཚེ་དཔག་མེད་མཇུག་བསྡུ་ད་ཞག་རེ་འདི་ཡང་ཚངམ་སྦེ་ར་གནང་དགོ་ཟེར། ཚང་གི་སྦེ་ཕབ་སྟེ་སྦེ་གནང་དགོ་ཟེར་ཞུ་དོ་ལགས། ད་ཉིནམ་གཉིས་པ་དང་ཅིག་སྦེ་རྫོགསཔ་མས། ད་ཉིནམ་གསུམ་པ་གི་ཏེ་སྐོར་ལས་ཞུ་བ་ཅིན་ཉིནམ་གསུམ་པ་འདི་ད་ཨ་ནི་ང་བཅས་བླམ་སྐུ་གསུམ་འདི་ཏེ་ད་ཉིནམ་གཉིས་པ་དང་ཅོག་ར་གཅིག་མ་འདྲཝ་ག་ནི་ཡང་ཉིནམ་གཉིས་པ་ག་ཨིན་པས་ར་གནང་ནི་ཨིན་ཟེར་ཞུ་དོ་ལགས། དེ་ལས་ད་མར་ང་བཅས་ཁ་ཙ་ཉིནམ་གཉིས་པའི་སྐབས་སུ་ལས་ཏེ་སྤྱན་འདྲེན་འདི་ཏེ་ད་ཁོ་ར་ག་ཨིན་མས་གནང་སྟེ་འབད་རུང་ཡང་དེ་ཉིནམ་ཉིནམ་ལུ་གནང་ཡི། ཏེ་ད་ཉིནམ་གསུམ་པ་གི་སྐབས་སུ་འབད་བ་ཅིན་སྤྱན་འདྲེན་འདི་དེ་ཉིནམ་ཉིནམ་གུ་གནངམ་མེན། ད་ཨ་ནི་ཕྲང་ཕྲང་ས་ར་མར་ང་བཅས་ཞིང་གཤེགས་པདྨ་གི་གུ་ཞིང་གཤེགས་པདྨ་གུ་འགྱོ་ཞིནམ་ལས་ཏེ་ཨ་ནི་ལས་གཞལ་ཡས་ཆེན་པོ་གི་ནང་ལུ་རིམ་ཐུག་སྦེ་ཏེ་ཨ་ནཱ་ཞིང་གཤེགས་པདྨ་གི་གུ་ལུ་སྦེ་ཏེ་ད་སྤྱན་འདྲེན་འདི་ཨ་ནཱ་གནང་། ཞིང་གཤེགས་པདྨ་གདངས་རེ་ཅིག་འཐེན། དེ་ལས་སྦེ་ཏེ་ད་ཞིང་གཤེགས་པདྨ་ཁོ་ར་གུ་ཏེ་མར་བར་ན་གུ་ཡང་རིམ་དུ་རྐྱབ་སྦེ་ཨ་ནི་གནངམ་ཨིན། ཏེ་ད་སངས་རྒྱས་བསྟན་པ་བཟུམ་ཅིག་འབད་དེ་འབད་རུང་ཚིག་བསྡུ་རིམ་སྦེ་ར་སླབ་ནི་ཨིན་ཟེར་ཞུ་དོ། ཏེ་ད་མར་ལས་རིམ་སྤང་ལེབ་ཞག་རེ་ཚུ་ཡང་ཏེ་ད་ཞིང་གཤེགས་པདྨ་ཁོ་ར་ཡང་ཏེ་སྤང་ལེབ་སྦེ་རྐྱབ་སྦེ་ཏེ་ཨ་ནི་གནངམ་ཨིན་ཟེར། ཏེ་སྤྲོས་བྲལ་བདེ་གཤེགས་ཏེ་ད་ལྷོ་ནུབ་རྔ་ཡབ་ཏེ་ད་ཨ་ནི་འདི་ཡང་ཏེ་ད་ཚིག་བསྡུ་རིམ་སྦེ་སླབ་ཨིན། གདངས་དང་འདི་ཚུ་ག་ནི་ཡང་འཐེན་མ་དགོ་ཟེར། ད་མགོན་པོ་ཚེ་དཔག་མེད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་སུ་མགོན་པོ་ཚེ་དཔག་མེད་ཀྱི་ཐུགས་རྗེ་ཡིས་འདི་ད་ཉིནམ་གསུམ་པའི་སྐབས་སུ་ལུ་འབད་བ་ཅིན་ཏེ་ད་ཉིནམ་དང་པའི་སྐབས་སུ་ལུ་དཔའ་དང་ཉིནམ་གཉིས་པ་ལུ་ཏེ་འཛབ་བཏབ་པའི་འཛབ་འགྲེལ་རྐྱབ་པའི་ཐོན་མི་འདི་ད་ཨ་ནི་ཉིནམ་གསུམ་པའི་སྐབས་སུ་ལུ་ཏེ་ད་ཨ་ནི་སྤྲོས་བྲལ་བདེ་ཆེན་གབ་ཐོན་མི་བཏང་མི་འདི་ཨ་ནཱ་ཨིན་ཟེར་ཞུ་དོ་ལགས། ད་ཨ་ནི་འདི་སྤྲོས་བྲལ་བདེ་ཆེན་གབ་ཐོན་སྦེ་ཏེ་ལགས་ཕྱག་ཡང་ཐལ་སྦྱར་སྦེ་སྦེ་གཏང་དགོ། ཏེ་བར་ན་གུ་ལུ་དབུ་གི་པདྨ་ཡང་བཙུགས་དགོ། ཏེ་ཉིནམ་དང་པ་གཉིས་པའི་སྐབས་སུ་ལུ་ཏེ་དབུ་གི་པདྨ་ཡང་བཙུགས་ནི་མེད། ད་ཨ་ནི་སྤྲོས་བྲལ་བདེ་ཆེན་དང་གབ་པའི་སྐབས་སུ་རྐྱངམ་ཅིག་དབུ་གི་པདྨ་བཙུགས་ཏེ་སྦེ་གནངམ་ཨིན་ཟེར། དེ་འབདཝ་ད་དང་སྤྲོས་བྲལ་བདེ་ཆེན་གབ་ཨིན། དེ་འབདཝ་ད་རིམ་རྐྱབ་ནི་མེད། དང་ཁོ་ར་རྐྱངམ་ཅིག་མ་གཏོགས་ཅིག་པོ་ཏེ་རིམ་འདི་རྐྱབ་ནི་མེད་ཟེར། ད་བསམ་པ་ལྷུན་གྲུབ་དང་ད་ཨ་ནི་ཚུ་འབད་བ་ཅིན་ད་ཨ་ནི་མཇུག་གི་ཉིནམ་གསུམ་པ་གི་ཚེ་ད་ཨ་ནི་བསམ་པ་ལྷུན་གྲུབ་དང་བླམ་སྐུ་གསུམ་རྐྱབ་སྦེ་ཏེ་ཨ་ནི་ལུ་གནངམ་ཨིན། ཏེ་ཨ་ནི་འབད་བ་ཅིན་བཀྲ་ཤིས་ཞལ་མཛེས་དང་བཅས་པའི་ཏེ་ད་ཉིནམ་གསུམ་པའི་སྐབས་སུ་ལུ་ད་ད་རིས་ཞུ་དོ་བཟུམ་སྦེ་ད་རིས་ཞུ་དོ་བཟུམ་སྦེ་ཏེ་ད་ཉིནམ་གསུམ་པའི་སྐབས་སུ་ལུ་ཏེ་བསམ་པ་ལྷུན་གྲུབ་དེ་བླམ་སྐུ་གསུམ་ག་ཨིན་པའི་ཉིནམ་དང་པའི་སྐབས་སུ་བླམ་སྐུ་གསུམ་གནང་དོ་བཟུམ་སྦེ་རྒྱས་ཤིང་རྒྱས་པའི་རིམ་བརྒྱད་ཆ་རྐྱབ། ཏེ་དྲུག་ཆ་བཞི་ཆ་གཉིས་ཆ་ལ་སོགས་པ་ཚུ་གནང་ཞིནམ་ལས་ད་འདི་ཚུ་ཡང་ཡར་གྱི་སྐབས་ཐོབ་ག་ཨིན་མི་འདི་དང་བླམ་སྐུ་གསུམ་ག་ཨིན་མི་འདི་དང་རིགས་བསྒྲེས་ཏེ་སྦེ་དེ་སྦེ་གནང་ཞིནམ་ལས་སྦེ་བཀྲ་ཤིས་ཞལ་མཛེས་དང་བཅས་པའི་ཏེ་བརྟན་བཞུགས་རྐྱབ། ཏེ་ཨ་ནི་སྦེ་གནངམ་ཨིན་ཟེར་ཞུ་དོ་ལགས། ད་ད་རིས་ཏེ་འགལ་རྐྱེན་བར་ཆད་གང་ཡང་མ་བྱུང་བར་ཏེ་ད་རྡོ་རྗེ་ཁང་ནང་བཞུགས་མི་གི་བླ་སློབ་ལྷན་རྒྱས་ཡོངས་དང་ཆོས་གྲོགས་རྒན་གཞོན་བར་གསུམ་གྱི་ཏེ་བསོད་ནམས་དང་གཟི་བརྗིད་མཐུ་དང་ནུས་པ་ལས་བརྟེན་ཏེ་སྦེ་ཏེ་ད་འགལ་རྐྱེན་བར་ཆད་གང་ཡང་མེད་པར་གསོལ་འདེབས་ལེའུ་འདི་ཕྱིའི་གཏང་སྲིད་ཀྱི་སྐོར་ལས་ཏེ་ང་ར་གིས་ཤེས་ཤེས་མཐོང་མཐོང་ཚུ་ཏེ་དེ་སྦེ་ཞུ་ཚུགས་མི་འདི་ལུ་ཧིང་ལས་ར་ང་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་ཚད་མེད་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ད་རྡོ་རྗེ་ཁང་ནང་བཞུགས་མི་བླ་སློབ་ལྷན་རྒྱས་ཡོངས་དང་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་ཏེ་ད་རེ་ཞིག་ད་རིས་ཏེ་གསོལ་འདེབས་ལེའུ་འདི་ཕྱི་གསུམ་གྱི་ཕྱིའི་གཏང་མཚམས་ཀྱི་སྐོར་ལས་ཏེ་དེ་ཅིག་སྦེ་ཏེ་ཞུ་ཚརཝ་ཨིན། ཨིན་རུང་ར་ཏེ་ང་གིས་འདི་ནང་ལུ་ང་ར་ཏེ་གོ་རྨོངས་པའི་དབང་གིས་སྦེ་ཏེ་ད་ཤེས་བྱ་ཆུང་ངུའི་སྟབས་ཀྱིས་སྦེ་ང་ར་ནཱ་ལས་ཞུ་ནི་གི་ཏེ་ཞུ་མི་གིས་ཞུ་མ་ཤེས་ཏེ་འབད་རུང་ཏེ་ནཱ་བུ་གསན་ཤེས་མི་གི་གཉེན་ཨིནམ་ལས་བརྟེན་ཏེ་སྦེ་ལེགས་ཤོམ་སྦེ་ཏེ་ད་བརྩི་འཇོག་གནང་སྟེ་སྦེ་གསན་གནང་མི་འདི་ལུ་ང་ར་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་ད་བཀའ་དྲིན་དགའ་ཚོར་ཡོད། ཏེ་འདི་ནང་ལུ་ཏེ་ནོར་བ་དང་འཁྲུལ་བ་བྱུང་སྲིདཔ་ལས་གལ་སྲིད་འདི་ནང་ལུ་ནོར་བ་དང་འཁྲུལ་བ་བྱུང་པ་ཅིན་ཏེ་ཐུགས་ཀྱི་བཟོད་པ་བཞེས་ཏེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་ང་གིས་དེ་ལྟར་སྒྲུབ་པའི་དགེ་བའི་རྩ་བ་དེ་ལ་བརྟེན་ཏེ་སྦེ་སྤྱིར་གྱི་སངས་རྒྱས་ཀྱི་བསྟན་པ་རིན་པོ་ཆེ་མི་ཉམས་གོང་འཕེལ་དང་། ལྷག་པར་དུ་དྲིན་ཅན་རྩ་བའི་བླ་མ་ཐམས་ཅད་ཀྱི་ཐུགས་ཀྱི་དགོངས་པ་རྫོགས་པའི་ཆེད་དུ་སྦེ་ཏེ་ད་འདི་ལྟར་ཏེ་ཚུལ་ཙམ་ཅིག་སྒྲུབ་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ།